ད་ལྟོ་རྒྱང་བསྒྲགས་འཕྲུལ་ཁང་འདི་ནང་ལས་གྲོས་བསྡུར་གྱི་ལས་རིམ་ཅིག་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཆོས་དབྱིངས་རྒྱ་མཚོ་གིས་སྦེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཞུ་ནི། ད་ད་རེས་ཀྱི་གནད་དོན་འདི་ག་ཅིའི་ཐོག་ལུ་གྲོས་བསྡུར་འབད་དེ་སྦེ་ཕུལ་ནི་སྨོ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་དབང་པོ་སྐྱོན་ཅན་དང་འབྲེལ་བའི་གི་ཞབས་ཏོག་བྱིན་མི་ཚུ་གིས་ད་རེས་ནངས་པ་ཞབས་ཏོག་འདི་ཚུ་ག་དེ་སྦེ་ར་བྱིན་དོ་ག། དབང་པོ་སྐྱོན་ཅན་ཚུ་ལུ་ད་ལྟོ་ཚུན་ཚོད་བར་ན་ལུ་ཞབས་ཏོག་བྱིན་མི་གི་ལས་སྡེ་དང་གཞུང་མིན་ལས་སྡེ་ཚུ་དམིགས་བསལ་སྦེ་གཞི་བཙུགས་མཛད་དེ་སྦེ་ཡོད། ཏེ་ཁོང་ཆ་ཁྱབ་ཀྱི་ཁ་ཐུག་ལས་ད་རེས་ནངས་པ་འགན་ཁུར་འདི་ཚུ་ག་དེ་སྦེ་འབག་སྟེ་གི་སྦེ་ཏེ་ཁོང་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཞབས་ཏོག་འདི་ཚུ་ག་དེ་སྦེ་ར་བྱིན་དོ་ཡོདཔ་ཨིན་ན་གནད་དོན་འདི་གི་ཐོག་ལུ་གཞི་བཞག་སྟེ་གི་སྦེ་གྲོས་བསྡུར་འབད་དེ་སྦེ་ཕུལ་འོང་ཟེར་ཞུ་ནི། ཏེ་འདི་གི་དོན་ལུ་ད་རེས་མགྱོནམ་འདི་ག་བྱོན་ཏེ་ཡོད་ཟེར་བ་ཅིན་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་མི་སྡེ་ནང་ལཱ་འབད་མི་ཆོས་སྐྱིད་རིག་འཛིན་ནཱ་ཡོད་ཟེར་ཞུ་ནི། དེ་ལས་འདི་གི་ཕི་འོག་མ་བཞུགས་མི་འདི་འབྲུག་དབང་པོ་སྐྱོན་ཅན་ཚོགས་པ་ནང་ལས་ལས་རིམ་འགོ་དཔོན་ཡོན་ཏན་རྒྱ་མཚོ། ཏེ་འདི་གི་རྩ་བར་བཞུགས་མི་འདི་བྲག་མཚོ་རིག་རྩལ་དང་ཏེ་ལག་རྩལ་སྦྱོང་བརྡར་སྤེལ་ཁང་ནང་ལས་ཤེས་རིག་མཁས་མཆོག་དེ་ལས་མི་ཚེ་དབང་འདུས་བྱོན་གནང་སྟེ་ཡོད་ཟེར་ཞུ་ནི། ཏེ་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་ནཱ་གིས་སྐུ་སྒེར་གྱི་ཕྱག་ལཱ་རྐྱབ་བཅུག་བཞག་སྟེ་སྦེ་ཏེ་ནཱ་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་ལགས། ད་དང་པ་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ང་བཅས་རའི་རྒྱལ་ཁབ་ནང་ལུ་ཏེ་ལག་ཤེས་སྦྱོང་བརྡར་སྤེལ་ཁང་འདི་ཚུ་ཡང་མ་བཏུབ་བཏུབ་སྦེ་གཞི་བཙུགས་མཛད། དེ་གི་ནང་དོན་ཉིད་ལས་ང་བཅས་རའི་རྒྱལ་ཁབ་ནང་ལུ་ཏེ་དབང་པོ་སྐྱོན་ཅན་ཚུ་ལུ་ཏེ་ཤེས་ཡོན་དང་ཞབས་ཏོག་མི་ཚེའི་གནས་སྟངས་བསྒྱུར་བཅོས་འབད་ཚུགས་ནི་གི་དོན་ལུ་ལས་ཚོགས་དང་དེ་ལས་ལས་སྡེ་འདི་ཚུ་མང་རབས་ཅིག་གཞི་བཙུགས་མཛད་དེ་སྦེ་འདུག་ཞུ་ནི་ལགས། དེ་གི་ནང་དོན་ཉིད་ལས་ད་རེས་ནཱ་འབྲུག་ལྕོགས་གྲུབ་སྤྱི་ཚོགས་ནང་ལས་ཏེ་མི་སྡེ་ནང་ལཱ་འབད་མི་ཆོས་སྐྱིད་རིག་འཛིན་ཨིན་མས། ནཱ་གི་སྤྱི་ཚོགས་འདི་དམིགས་དོན་ག་ཅི་གུ་གཞི་བཞག་སྟེ་གི་སྦེ་འགོ་བཙུགས་བཙུགསཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་འབྲུག་མི་ག་ར་ལུ་ཏེ་སྐུ་གཟུགས་བཟང་པོ་དང་གཅིག་ཁར་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་འབྲུག་ལྕོགས་གྲུབ་སྤྱི་ཚོགས་འདི་ཏེ་གནམ་ལོ་འབད་བ་ཅིན་2012ལུ་མི་དབང་རྒྱལ་བཙུན་ཨ་ཞེ་རྗེ་བཙུན་པདྨ་དབང་ཕྱུག་མཆོག་གིས་ཏེ་སྒོ་འབྱེད་རྟེན་འབྲེལ་གནངམ་གིས་མ་ཚད་ད་ལྟོ་ཏེ་སྐྱབས་འཛིན་པ་མོ་ར་ཨིན་ཟེར་ཞུ་ནི་ལགས། ལགས། ཏེ་ང་བཅས་འབྲུག་ལྕོགས་གྲུབ་སྤྱི་ཚོགས་ཀྱི་ཏེ་ལྟ་བ་འདི་ལེ་ཤ་ཡོད་པའི་གི་ནང་ལས་ཏེ་ཁག་དག་པ་ཅིག་ང་གིས་ནཱ་ལས་མར་ཞུ་དགོཔ་ཅིག་འབད་བ་ཅིན་ལགས། ད་དང་པ་ར་ང་བཅས་ཁ་ཐུག་ལས་ད་ཨིང་སྐད་ནང་འབད་བ་ཅིན་early identification ཟེར་སླབ་སྟེ་ལགས། ཧེ་མ་ལས་དབང་པོ་སྐྱོན་ཅན་ད་ཨ་ལུ་དབང་པོ་སྐྱོན་ཅན་འདི་ངོས་འཛིན་འབད་ཞིནམ་ལས་ཏེ་ང་བཅས་ཁ་ཐུག་ལས་ཁོང་འདི་ཚུ་ལུ་ད་འབད་དགོཔ་བཅའ་དགོཔ་ག་ཅི་འདུག་ག་ཏེ་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་མ་བཏུབ་བཏུབ་སྦེ་བྱིན་དོ་ཟེར་ཞུ་ནི་ལགས། ལགས། ཏེ་འདི་ཡང་ཏེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཕམ་ལ་ལུ་ཅིག་གིས་ལགས་ཏེ་དྲུང་འཚོ་མཁས་མཆོག་ཚུ་གིས་ཏེ་རོགས་ཁྱེད་ཀྱི་ཨ་ལུ་འདི་ད་ཆུང་ཀུ་སྒང་ལས་ར་ད་དབང་པོ་སྐྱོན་ཅན་གྱི་ཨིན་ཟེར་ངོས་འཛིན་འབད་ཞིནམ་ལས་ཏེ་ལ་ལུ་ཕམ་ལ་ལུ་གིས་ཁོང་ཁོ་ར་ད་ཁོང་ཁོ་ར་ངོས་ལེན་མ་འབད་བར་ལགས། ཏེ་དབང་པོ་སྐྱོན་ཅན་ཏེ་ཨ་ལུ་འདི་ཨིན་ར་མེན་ཟེར་སླབ་སྦེ་ཁོང་ཁོ་ར་ངོས་ལེན་མི་འབད་བར་ལགས། ཨ་ནི་འབད་ནི་དེ་གིས་ང་བཅས་གཅིག་འདི་ཏེ་ཨ་ལུ་འདི་ད་ཆུང་ཀུ་སྒང་ལས་ར་ད་ང་བཅས་ཀྱིས་གཙོ་བོ་ར་ཏེ་ཨིན་ཊར་ཝེན་ཤཱན་འདི་ཏེ་བྱིན་དགོཔ་ཅིག་འབད་བ་ཅིན་ད་ཨ་ལུ་འདི་ད་རིག་པ་དང་ལྕོགས་གྲུབ་ཅན་ཅིག་འགྱོཝ་མས་པ་ལགས། ད་ཨ་ནི་འབད་ནི་དེ་གིས་ང་བཅས་གཙོ་བོ་འདི་ཏེ་གཅིག་ཏེ་ཨར་ལི་ཨིན་ཊར་ཝེན་ཤཱན་ལུ་ཏེ་གཙོ་བོ་བསྟེན་དོ་ཟེར་དེ་སྦེ་ཞུ་ནི་ལགས། ཏེ་གཉིས་པམ་ཐད་ཁར་ལྷོདཔ་ད་ལུ་ཏེ་དབང་པོ་སྐྱོན་ཅན་གྱི་ཨ་ལུ་ཆ་ཁྱབ་འབྲུག་རྒྱལ་ཁབ་ཀྱི་ད་གནས་སྟངས་ལུ་བལྟ་འབདཝ་ད་ལུ་ཏེ་དབང་པོ་སྐྱོན་ཅན་གྱི་ཨ་ལུ་ཆ་ཁྱབ་ཏེ་ཉེ་རིང་ཆེ། དེ་ལས་ཁོང་ཁོ་ར་ད་སློབ་གྲྭ་ནང་མ་བཙུགས། ཏེ་གསོ་བའི་གི་ཏེ་ཞབས་ཏོག་འདི་ཚུ་ཡོད་དེ་ར་འབད་རུང་ཁོང་ར་ཐོབ་མ་ཚུགས་པའི་གི་དཀའ་ངལ་སྦོམ་སྦེ་ར་དེ་སྦེ་བྱུངམ་མས་པ་ལགས། མི་སྡེ་ནང་ལུ་ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ཁོ་ར་ད་འབྲུག་མི་ཡོངས་ཀྱིས་ཏེ་ཁོང་ཁོ་ར་དབང་པོ་སྐྱོན་ཅན་གྱི་ཨ་ལུ་ཆ་ཁྱབ་ལུ་ཏེ་ཁོ་ར་རའིཊ་ཟེར་སླབ་མས་པ་ལགས། ཨ་ནི་ཐོབ་དབང་འདི་འདུག་ཟེར་ཏེ་ཁོ་ཐོབ་དབང་འདི་ཏེ་ཡོད་ཟེར་མནོ་སྟེ་གིས་སྦེ་ཏེ་ང་བཅས་ཀྱིས་ཐོབ་དབང་འདི་ད་དབང་པོ་སྐྱོན་ཅན་གྱི་ཨ་ལུ་ལུ་ད་ཐོབ་དབང་ཅིག་འདུག་ཟེར་བའི་གི་ཏེ་འབྲུག་མི་ཡོངས་ལུ་ཏེ་མཁྱེན་བཅུག་ནི་གི་དོན་ལས་ཅིག་འདི་ཨིན་ཟེར་ཞུ་ནི་ལགས། ཏེ་མཁྱེན་ཞིནམ་ལས་ཁོང་ཁོ་ར་ད་སློབ་གྲྭ་ནང་ལུ་བཙུགས་ཏེ་གསོ་བའི་གི་ཏེ་ཞབས་ཏོག་འདི་ཚུ་ལེན་ཚུགསཔ་སྦེ་ཏེ་བཟོ་ཚུགསཔ་སྦེ་བཟོ་ནི་གི་དོན་ལས་འདི་ཅིག་ཨིན་ཟེར་འདི་ཨིན་ཟེར་ཞུ་ནི་ལགས། ལགས། གཞན་མི་འདི་ཚུ་ད་མར་འཕྲོ་མཐུད་དེ་སྦེ་ཞུ་འོང་ལགས། ལགས་ལགས། གཅིག་འདི་འབྲུག་དབང་པོ་སྐྱོན་ཅན་ཚོགས་པའི་ནང་ལས་ལས་རིམ་འགོ་དཔོན་འདི་ཡོན་ཏན་རྒྱ་མཚོ་ཨིན་པས། ཏེ་ནཱ་གི་ཚོགས་པ་འདི་ཧེ་མ་འགོ་བཙུགསཔ་ད་ལུ་དམིགས་དོན་དང་དམིགས་ཡུལ་ཅིག་འོང་པ་ལགས། ཏེ་གཞི་ག་ཅི་ལུ་བཞག་སྟེ་གིས་སྦེ་ཏེ་འགོ་བཙུགས་བཙུགསཔ་ཨིན་ན་ཨ་ནི་ཅིག་ལགས། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ང་བཅས་ལུ་ཨ་ནི་བཟུམ་ཅིག་གི་གོ་སྐབས་གནང་མི་འདི་ལུ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ང་བཅས་ཀྱི་ད་འབྲུག་དབང་པོ་སྐྱོན་ཅན་ཚོགས་པ་འདི་ང་བཅས་ར་གཞི་འདི་སྤྱིར་བཏང་གི་ང་བཅས་འཚོ་བའི་གནས་སྟངས་འདི་ཡར་དྲག་བཏང་ནི་དབང་པོ་སྐྱོན་ཅན་ཚུ་འཚོ་བའི་གནས་སྟངས་འདི་ཡར་དྲག་བཏང་ནི་དང་དེ་ལས་ལྷག་པར་དུ་ང་བཅས་མི་སྡེ་ནང་ལུ་ཏེ་འབྲེལ་བཙུགས་ཟེར་སླབ་མི་ང་བཅས་ཨིང་སྐད་ལས་འབད་བ་ཅིན་ཨིན་ཀུ་ལུ་ཤཱན་ཟེར་སླབ་མས་པ་ལགས། སོ་འབྲེལ་བཙུགས་འབད་ནི་གི་དོན་ལུ་ཏེ་གཞི་བཞག་སྟེ་གིས་སྦེ་ཏེ་གནམ་ལོ་2010ཏེ་ཟླ་10པའི་གི་ཨིན་ཚེས་26ལུ་ཏེ་ང་བཅས་ར་སྐྱབས་འཛིན་མི་དབང་ རྣམ་རྒྱལ་དབང་ཕྱུག་ཏེ་ང་བཅས་སྤ་རོ་དཔོན་སློབ་ཀྱིས་སྦེ་སྐྱབས་འཛིན་མཛད་དེ་གིས་སྦེ་ཏེ་ང་བཅས་དབང་པོ་སྐྱོན་ཅན་སྡེ་ཚན་ཅིག་གིས་སྦེ་ཏེ་གཞི་བཙུགས་མཛད་གནང་ནུག་ཟེར་ཞུ་ནི་ལགས། འདི་དང་ཅོག་ར་འཐདཔ་སྦེ་ནཱ་གི་དྲག་ཤོས་རིག་རྩལ་དང་ལག་རྩལ་སྦྱོང་བརྡར་སྤེལ་ཁང་འདི་ག་དེ་སྦེ་འགོ་བཙུགས་བཙུགསཔ་ཨིན་ན། འགོ་བཙུགས་མི་ནང་ལས་ནཱ་ལུ་ཏེ་ཤེས་ཡོན་ཅན་མི་ཅིག་སྦེ་འབདཝ་ད་ལུ་འདི་ལུ་དམིགས་དོན་འདི་ཚུ་དང་འཁྲིལ་ཏེ་གིས་སྦེ་ར་ཁྱོད་ཀྱིས་ཁོང་ཆ་ཁྱབ་ལུ་ཞབས་ཏོག་འདི་ཚུ་བྱིན་ཚུགས་མི་ཚུགས་ཅིག་ཨ་ནི་ཅིག་གསུང་གནང་ལགས། བཀའ་དྲིན་ཆེ་ལགས། ད་ང་བཅས་ཀྱི་ལྟེ་བ་འདི་འགོ་བཙུགས་མི་གནད་དོན་གཙོ་བོ་ར་ད་ང་བཅས་དབང་པོ་ལུ་ཐོ་ཕོག་མི་ཨ་ལུ་ཚུ་ལགས། ལགས། ད་ང་བཅས་ཀྱི་མི་གི་གྲལ་ཁར་བཙུགས་ནི་གི་དོན་ལས་ལགས་གཅིག་འདི། ལགས། ཏེ་མི་གི་གྲལ་ཁར་བཙུགས་ནི་གི་དོན་ལས་གཅིག། ཏེ་ད་རེས་སྐབས་ཅིག་ང་བཅས་ནཱ་འཛམ་གླིང་ག་ཏེ་ར་འབད་རུང་ལགས། ང་བཅས་ལགས། དབང་པོ་སྐྱོན་ཅན་གྱི་ཨ་ལུ་ཚུ་འདི་ཨ་ཙི་ཁོང་གིས་ཕར་ལགས། ཕར་སྦེ་ཕུལ་བཞག་མས་པ་ལགས། ད་མི་གི་གྲལ་ཁར་མ་ཚུད་པས་ལགས། ཨ་ནི་འབད་ནི་དེ་གིས་ལགས། ང་བཅས་ཨ་ནི་དྲག་ཤོས་འདི་འགོ་བཙུགས་ཏེ་ཨིན་ཞུ་ནི་ལགས། ཏེ་ད་རེས་ཕྱག་ལཱ་གནང་སྦེ་འབདཝ་ད་ལུ་ཁོང་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ནཱ་གི་དམིགས་དོན་དང་འཁྲིལ་ཏེ་སྦེ་ར་ཏེ་ཞབས་ཏོག་འདི་ཚུ་བྱིན་ཚུགས་པས་ག་ལགས། དེ་ལུ་གདོང་ལེན་འདི་ཚུ་ག་ནི་ཡང་མི་བྱུང་མས་ལགས། ག་དེ་སྦེ་ཡོད་ལགས་འདི་ཚུ། ལགས་སོ་ལགས། ཏེ་ང་བཅས་འབྲུག་16སྤྱི་ཚོགས་འདི་ད་གཞི་བཙུགས་འབད་དེ་གིས་སྦེ་ད་ལོ་ངོ་མང་རབས་ཅིག་ཏེ་ཡར་སོང་ཡི་ཟེར་ཞུ་ནི་ལགས། ལགས། ཏེ་དེའི་ནང་དོན་ནང་ལས་ཏེ་ང་བཅས་ཁ་ཐུག་ལས་ད་ཞབས་ཏོག་འདི་ཚུ་ད་ཞབས་ཏོག་འདི་ཏེ་ང་བཅས་ཁ་ཐུག་ལས་ད་ལེ་ཤ་ར་ཕུལ་དོ་ལགས། ལགས། ཏེ་ཞབས་ཏོག་ཡང་ག་དེ་སྦེ་ཕུལ་སྨོ་ཟེར་བ་ཅིན་ཏེ་དང་པམ་འདི་ང་བཅས་ཁ་ཐུག་ལས་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ད་ང་བཅས་ཀྱིས་ཨིང་སྐད་ནང་འབད་བ་ཅིན་early identification སླབ་སྦེ་ཨ་ནི་ལུ་ལགས། ཨིན་ཊར་ཝེན་ཤཱན་ལུ་ད་ང་བཅས་ཁ་ཐུག་ལས་གཙོ་བཏོན་དོ་ཟེར་ཞུ་ནི་ལགས། ཏེ་ང་བཅས་ཁ་ཐུག་ལས་རྒྱབ་སྐྱོར་འདི་དང་པམ་འདི་ལགས་ང་བཅས་ཨ་ལུ་ཆ་ཁྱབ་ལགས། ཏེ་ཡར་ང་བཅས་ལྟེ་བ་ནང་ལུ་འོང་ཞིནམ་ལས་ལགས། ཏེ་ང་བཅས་ཁ་ཐུག་ལས་ཨ་ལུ་འདི་ཚུ་ཁ་སླབ་མ་ཤེས་པ་ཅིན་ཁ་སླབ་བཅུག། དེ་ལས་ཁོང་ཁོ་ར་གཅིག་གིས་གཅིག་ལུ་དྲི་བ་འཐབ་ནི། དེ་ལས་ཁོང་ར་གི་ནད་ལྟར་བཞིན་དུ་འབད་མི་གི་ལཱ་ལགས། དཔྱེ་འབད་བ་ཅིན་གོ་ལ་གྱོན་ནི་ལྟོ་ཟ་ནི་ཐ་ན་ཆབ་གསང་འགྱོ་ནི་གི་ཏེ་འདི་ཚུ་ག་ར་ང་བཅས་ཁ་ཐུག་ལས་སྟོན་བྱིན་དོ་ཟེར་ཞུ་ནི་ལགས། ཡར་ལྟེ་བ་ནང་ལུ། ལགས། ཏེ་གཉིས་པམ་འདི་ཏེ་ང་བཅས་ཁ་ཐུག་ལས་དབང་པོ་སྐྱོན་ཅན་གྱི་ཨ་ལུ་ཆ་ཁྱབ་དང་ཕམ་ཆ་ཁྱབ་ཀྱིས་ཨ་ཙི་ཙི་ཡར་ལྟེ་བ་ནང་ལུ་འོང་མ་ཚུགས་མི་ཆ་ཁྱབ་ཀྱིས་ང་བཅས་ཁོང་ཁོ་ར་གི་ཁྱིམ་ནང་ལུ་འགྱོ་སྟེ་གིས་སྦེ་ཏེ་འབད་དགོཔ་བཅའ་དགོཔ་ག་ཅི་ར་འདུག་ག་དེ་འབད་དོ་ཟེར་ཞུ་ནི་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ཁ་སླབ་ནི་དེ་ལས་གཅིག་གིས་གཅིག་ལུ་དྲི་བ་འཐབ་ནི་ཏེ་ཨིང་སྐད་ནང་འབད་བ་ཅིན་fine motor, gross motor ཟེར་སླབ་མས་པ་ལགས། ཨ་ནི་འདི་ཚུ་སྒྲིང་སྒྲིང་བཟོ་ནི་དེ་ལས་ཐ་ན་ཁོང་ར་གི་ནད་ལྟར་བཞིན་དུ་ཁོ་གི་ལཱ་འདི་ཚུ་ལགས། ཏེ་ཆབ་གསང་འབད་ནི་ལྟོ་ཟ་ནི་དེ་ལས་གོ་ལ་གྱོན་ནི་འདི་ཚུ་ང་བཅས་སྟོན་བྱིན་དོ་ཟེར་ཞུ་ནི་ལགས། ལགས། ཏེ་གསུམ་པམ་ལྷོདཔ་ད་ལུ་ང་བཅས་ཁ་ཐུག་ལས་ད་ཨ་ལུ་ཆ་ཁྱབ་ལགས། ཡར་ལྟེ་བ་ནང་ལུ་ང་བཅས་ཁ་ཐུག་ལས་ཁོང་འདི་ཚུ་སྦྱོང་བརྡར་མ་བཏུབ་བཏུབ་སྦེ་བྱིན་དོ་པ་ལགས། བྱིན་ཞིནམ་ལས་ཁོང་ལོ་དྲུག་ལངམ་ད་ལུ་ང་བཅས་ཁ་ཐུག་ལས་སློབ་གྲྭ་ཁག་སོ་སོ་ནང་ལུ་བཏང་དོ་ལགས། ལགས། ཏེ་སློབ་གྲྭ་ཁག་སོ་སོ་ནང་བཏང་མི་འདི་ཡང་ང་བཅས་ཕམ་འདི་ཚུ་གིས་ད་སྟབས་ག་ཏེ་བདེ་ས་ལུ་ང་བཅས་ཀྱིས་སློབ་གྲྭ་ནང་ལུ་བཙུགས་དོ་པ་ལགས། ལགས། ཨ་ནི་བཙུགས་ཞིནམ་ལས་ང་བཅས་ཁ་ཐུག་ལས་ཡར་ལྟེ་བ་ནང་ལུ་ཏེ་ང་བཅས་ཨ་ལུ་ཆ་ཁྱབ་ད་སློབ་གྲྭ་ནང་འགྱོ་ནི་གི་དེ་ལས་གཅིག་འདི་གྲ་སྒྲིག་རྐྱབ་དོ་ཟེར་ཞུ་ནི་ལགས། ཏེ་ལོ་དྲུག་ལངམ་ད་ལུ་ང་བཅས་ཨ་ལུ་ཆ་ཁྱབ་སློབ་གྲྭ་ནང་བཙུགས་ཞིནམ་ལས་ཏེ་ང་བཅས་ཁ་ཐུག་ལས་ད་ཐང་ཐང་ད་སྦེ་འདི་སྦེ་བཞག་ནི་མེད་ཟེར་ཞུ་དོ་ལགས། ལགས། ཏེ་ང་བཅས་ཁ་ཐུག་ལས་མར་ང་བཅས་ཁ་ཐུག་ལས་ད་སློབ་གྲྭ་ནང་ལུ་ཏེ་འགྱོ་ཞིནམ་ལས་ཏེ་སློབ་དཔོན་དང་གཅིག་ཁར་ཏེ་ང་འབྲེལ་བ་འཐབ་སྟེ་གིས་སྦེ་ང་བཅས་ཨ་ལུ་གིས་ག་དེ་སྦེ་འབད་འོང་མས་ག་ཟེར་དཀའ་ངལ་ག་དེ་སྦེ་བྱུང་མས་ག་ཟེར་ད་ལགས། ཨ་ནི་གཅིག་གིས་གཅིག་ལུ་ད་འབྲེལ་བ་འཐབ་སྟེ་གིས་སྦེ་ང་བཅས་དཀའ་ངལ་དེ་སྦེ་སེལ་ཏེ་སེལ་ནི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ལགས། གཅིག་འདི་ང་བཅས་ཁ་ཐུག་ལས་རྒྱབ་སྐྱོར་ག་ཅི་ཕུལ་སྨོ་ཟེར་བ་ཅིན་དབང་པོ་སྐྱོན་ཅན་གྱི་ཨ་ལུ་གི་ཕམ་དང་དེ་ལས་ཨ་ལུ་བལྟ་མི་འབད་རུང་ང་བཅས་ཁ་ཐུག་ལས་སྦྱོང་བརྡར་བྱིན་དོ་ལགས། ལགས། ཏེ་སྦྱོང་བརྡར་འདི་ག་དེ་སྦེ་བྱིན་སྨོ་ཟེར་བ་ཅིན་ང་བཅས་ཡར་ལྟེ་བ་ནང་ལུ་འདི་ཨ་ལུ་འདི་ང་བཅས་ཁ་ཐུག་ལས་ཏེ་གྷན་ཊ་ཕྱེད་དང་གསུམ་ལས་ཕྱེད་དང་གསུམ་འདི་ཅིག་ང་བཅས་ཁ་ཐུག་ལས་ཁོང་ལུ་རྒྱབ་སྐྱོར་ནཱ་ཡར་ལུ་ཨིན་ཊར་ཝེན་ཤཱན་ལགས་སྦྱོང་བརྡར་འདི་བྱིན་དོ་པ་ལགས། ཏེ་འདི་དང་གཅིག་ཁར་ལུ་ང་བཅས་ཁ་ཐུག་ལས་ཕམ་འདི་ཚུ་ཡང་ད་ཨ་ལུ་ང་བཅས་ཡར་ལྟེ་བ་ནང་ལུ་འོང་ཞིནམ་ལས་ཕམ་འདི་ཚུ་ཨ་ལུ་ལུ་ག་ཅི་སྟོནམ་མས་ག་ཏེ་ཕམ་འདི་ཚུ་ཅོག་ར་གཅིག་སྦེ་ཕམ་འདི་ཚུ་ལུ་ང་བཅས་ཁ་ཐུག་ལས་སྟོན་བྱིན་དོ་ཟེར་ཞུ་ནི་ལགས། ཏེ་ཨ་ནི་སྦེ་འབད་འབདཝ་ད་ལུ་ང་བཅས་ཁ་ཐུག་ལས་ད་རིམ་བཞིན་དུ་གིས་ད་དབང་པོ་སྐྱོན་ཅན་གྱི་ཨ་ལུ་གི་ཕམ་དང་ཨ་ལུ་བལྟ་མི་ཆ་ཁྱབ་ལུ་སྦྱོང་བརྡར་བྱིན་དོ་ཟེར་ཞུ་དོ་ལགས། ལགས། ད་མ་འཕྲོ་མཐུད་དེ་ཞུ་གེ་ལགས། ལགས་ལགས། ད་ཅི་འདི་ང་བཅས་ར་འབྲུག་དབང་པོ་སྐྱོན་ཅན་ཚོགས་པ་ཅིག་སྦེ་འབདཝ་ད་ལུ་ད་ད་ལྟོ་ང་བཅས་ཀྱིས་ཞབས་ཏོག་བྱིན་མི་འདི་ཚུ་མང་ཤོས་ཅིག་ར་དཔེ་འབད་བ་ཅིན་ཕར་སྤ་རོ་ལུ་འབད་བ་ཅིན་དབང་གསལ་སྤེལ་ཁང་ཟེར་མས་ལགས། ནཱ་འབད་བ་ཅིན་དྲག་ཤོས་རིག་རྩལ་དང་ལག་རྩལ་སྦྱོང་བརྡར་སྤེལ་ཁང་ཟེར། ད་འདི་ནང་ལུ་འོང་མི་གི་ཏེ་ཨ་ལུ་ཆ་ཁྱབ་འབད་རུང་འདྲ་དབང་པོ་ལུ་ཐོ་ཕོག་མི་འདི་ཚུ་འདི་ནང་ཡོད་པ་ཅིན་འདི་ཚུ་གིས་ཏེ་ཞབས་ཏོག་སྤྱོད་ཚུགས་ནི་མས་པ་ལགས། ད་ནཱ་ཚོགས་པའི་ཁ་ཐུག་ལུ་འབད་བ་ཅིན་འདི་སྤེལ་ཁང་དང་སྦྱོང་བརྡར་སྤེལ་ཁང་འདི་ཚུ་ནང་ལས་ཕར་མེད་མི་གི་གཞན་གཡུས་ཁ་ལས་ཕར་ལ་ལུ་ཅིག་ཁྱིམ་ནང་ར་ སྡོད་མི་ཆ་ཁྱབ་ལུ་བཟུམ་ཅིག་འབད་བ་ཅིན་ཞབས་ཏོག་འདི་ཚུ་ག་ཅི་ག་ཅི་བཟུམ་ར་བྱིན་དོ་ལགས། ཨ་ནི་ཅིག། ལགས་སོ་ལགས། ནཱ་གིས་དྲི་བ་གནང་མི་འདི་ལུ་བཀའ་དྲིན་ཆེ་ལགས། ད་སྤྱིར་བཏང་གི་ང་བཅས་ཀྱི་ད་ཨ་ལོ་ཆུང་ཀུ་ཚུ་འབད་བ་ཅིན་ཏེ་རྣམ་ཅོ་མ་གོ་མི་འབད་བ་ཅིན་ཕར་དབང་གསལ་ལུ་ཏེ་ཆོས་ཡོན་ཏན་ལྷབ་ནི་གི་གོ་སྐབས་འདུག་ལགས་གཞུང་གི་ཁ་ཐུག་ལས། དེ་དང་ཅོག་འཐདཔ་སྦེ་ཏེ་ང་བཅས་མིག་ཏོ་མ་མཐོང་མི་འབད་བ་ཅིན་མར་མུན་སེལ་གླིང་ཁ་གླིང་ལུ་འགྱོ་སྟེ་གིས་སྦེ་ཏེ་དཔེ་ཆ་ལྷབ་ནི་གི་གོ་སྐབས་འདུག་ལགས། དེ་ལས་འདི་དང་འདྲཝ་སྦེ་ང་བཅས་ཀྱི་ད་དབང་པོ་སྐྱོན་ཅན་དང་འབྲེལ་བའི་གི་ན་གཞོན་ཆུང་ཀུ་ཚུ་ཏེ་ང་བཅས་ནཱ་འབྲུག་ལྕོགས་གྲུབ་དང་དེ་ལས་བྲག་མཚོ་བཟུམ་ཅིག་ནང་ལུ་ཕར་འགྱོ་སྦེ་ཏེ་དཔེ་ཆ་ལྷབ་ནི་གི་གོ་སྐབས་འདུག་ཟེར་ཞུ་ནི་ལགས། ཨིན་རུང་སྤྱིར་བཏང་གི་རོགས་ང་བཅས་དབང་པོ་སྐྱོན་ཅན་ཏེ་ང་བཅས་མི་སྦོམ་ཚུ་འབད་བ་ཅིན་ཨ་ཙི་ཅིག་གོ་སྐབས་མ་ཐོབ་པར་ཏེ་གཡུས་ཁ་ལས་ཕར་དེ་སྦེ་ར་ལུས་མི་ཚུ་གི་དོན་ལས་ང་བཅས་ཀྱིས་ད་རང་མགོ་རང་འདྲོངས་སྦེ་བཟོ་ཐབས་ལུ་ཏེ་ང་བཅས་ཀྱིས་ད་སྦྱོང་བརྡར་དཔེ་འབད་བ་ཅིན་མ་སཱཇ་དང་དེ་ལས་དེ་བཟུམ་སྦེ་ད་མིག་ཏོ་མ་མཐོང་མི་གིས་འབད་བ་ཅིན་མ་སཱཇ་ནང་ལུ་ཨ་ནི་སྦེ་ཁོང་གིས་གོ་སྐབས་ལེནམ་མས་ལགས། དེ་ལས་འདི་དང་ཅོག་འཐདཔ་སྦེ་ད་རྣམ་ཅོ་མ་གོ་མི་གིས་འབད་རུང་ཏེ་ཁོང་ཊེ་ལར་རིང་དང་ཏེ་ང་བཅས་ཚེམ་རྐྱབ་ནི་དང་འདི་ཚུ་དེ་ལས་དེ་དང་འདྲཝ་སྦེ་ང་བཅས་ཀྱིས་མངར་ཟས་ཀེག་དང་ལ་སོགས་པ་བཟོ་ནི་གི་ནང་ལུ་ཏེ་ང་བཅས་ཀྱིས་ད་གྲོགས་རམ་ཕར་ལས་ཚུར་ལས་འཚོལ་ཏེ་གིས་སྦེ་ཏེ་ང་བཅས་ཀྱིས་ད་ལས་འགུལ་གུ་ཨ་ནི་སྦྱོང་བརྡར་ཕུལ་དོ་ཟེར་ཞུ་ནི་ལགས། དེ་ལས་འདི་དང་ཅོག་འཐདཔ་སྦེ་ང་བཅས་ཀྱིས་ད་ང་བཅས་ར་ན་གཞོན་ཨ་ལུ་དབང་པོ་སྐྱོན་ཅན་མང་ཆེ་ཤོས་ཅིག་ང་བཅས་ཕམ་ཉམ་ཆུང་གི་ཨ་ལུ་འབད་ནི་འདི་གིས་ད་ང་བཅས་ཀྱི་ཁ་ཐུག་ལས་འབད་ཚུགསཔ་ཟེར་རུང་ད་ཁོང་དབང་པོ་སྐྱོན་ཅན་ཚུ་ད་གཞུང་གི་ཁ་ཐུག་ལས་ཆོས་ཡོན་ཏན་འདི་རིན་མེད་སྟོང་པ་སྦེ་གནང་སྟེ་འབད་རུང་ཏེ་ད་ཁོང་དབང་པོ་སྐྱོན་ཅན་འབད་སྒང་ལས་ད་སྒྲིག་གོ་དང་ལ་སོགས་པ་ཚུ་ཉོ་ནི་གི་ཏེ་ཏི་རུ་དང་ཚུ་མེད་པའི་གི་དཀའ་ངལ་ཡོད་པའི་སྐབས་ལུ་ཏེ་ང་བཅས་ཀྱིས་ཏེ་ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་གློག་བརྙན་གྲོགས་རམ་ཡང་ཕུལ་དོ་ཟེར་ཞུ་ནི་ལགས། དེ་ལས་འདི་དང་འདྲཝ་སྦེ་ད་སྤྱིར་བཏང་གི་ང་བཅས་རྒྱལ་ཁབ་ནང་ལུ་ད་རྒྱབ་སྐྱོར་མ་འབདཝ་འདི་མེན་མས་པ་ལགས། ཏེ་རྒྱབ་སྐྱོར་གནམ་མེད་ས་མེད་ལས་ཧྲིལ་བུམ་སྦེ་ར་འདུག། ཨིན་རུང་ཡང་ཏེ་ང་བཅས་ར་དབང་པོ་སྐྱོན་ཅན་དང་འབྲེལ་བའི་གི་ཏེ་གོ་སྐབས་འདི་གཙོ་བོ་ར་ང་བཅས་ཀྱིས་གོ་བ་འདི་ལེགས་ཤོམ་སྦེ་ཐོབ་མ་ཚུགས་པས་པ་ལགས། ཨ་ནི་འབདཝ་ད་ལུ་ང་བཅས་ཡིག་ཚང་གི་ཁ་ཐུག་ལས་ཏེ་ས་གནས་ཐེམ་ཐེ་ཁ་ལས་ཕར་བཅར་ཏེ་གིས་སྦེ་ཏེ་སྤྱིར་བཏང་དཔེ་འབད་བ་ཅིན་ད་རྒེད་འོག་ལས་རྒེད་འོག་བཙགས་ཏེ་གིས་སྦེ་ཏེ་ང་བཅས་རྒེད་འོག་རྫོང་ཁག་ལས་རྒེད་འོག་བཙགས་ཏེ་གིས་སྦེ་ཏེ་རྒེད་འོག་གི་ད་མི་སྡེ་འགོ་ཁྲིདཔ་ཚུ་དང་གཅིག་ཁར་མཇལ། དེ་ལས་ཏེ་དབང་པོ་སྐྱོན་ཅན་ལུ་དཀའ་ངལ་ག་བཟུམ་ཅིག་ཡོད་ག་གདོང་ལེན་ག་བཟུམ་ཅིག་ཡོད་ག་འདི་ཚུ་གི་སྐོར་ལས་ང་བཅས་ཀྱིས་ད་གོ་བ་བརྡ་སྤྲོད་ཚུ་སྤེལ་ཏེ་ར་ཡོད་ཡོད་ཟེར་ཞུ་ནི། ལགས། ལགས། ཅིག་འདི་ཤེས་ཡོན་སྤེལ་མི་ཁོང་ཆ་ཁྱབ་ལུ་ཤེས་ཡོན་བྱིན་མི་ཟེར་རུང་ཏེ་ཞབས་ཏོག་ངོ་མ་བྱིན་མི་ཅིག་ཏེ་དྲག་ཚོགས་ཨིན་མས་པ་ལགས། ད་དྲག་ཚོགས་ཀྱི་ཁ་ཐུག་ལས་ད་རེས་ནངས་པ་ནད་ཡམས་ཐོན་ཏེ་འབད་བའི་གི་ནམ་དུས་ཨིན་མས་ལགས། ད་ཨ་ནི་འབད་བ་ཅིན་སྤྱིར་བཏང་གི་སློབ་ཕྲུག་བཟུམ་ཅིག་འབད་བ་ཅིན་ཁོང་ད་རེས་ཁྱིམ་ནང་ར་སྡོད་དེ་སྦེ་ར་སྡོད། ཏེ་སློབ་སྟོན་གྱི་རིགས་ཚུ་ག་ར་ཡོངས་འབྲེལ་གྱི་ཐོག་ལས་སྟོན་སྦེ་འབདཝ་ད་ལུ་སྟབས་བདེ་བས་ལགས། ཏེ་ང་བཅས་ར་གི་དབང་པོ་སྐྱོན་ཅན་གྱི་ལ་ལུ་ཅིག་མིག་ཏོ་མ་མཐོང་མི་ལ་ལུ་རྣམ་ཅོ་མ་གོ་མི་ལ་ལུ་ཅིག་རྐངམ་ལགཔ་མ་ཚུགས་མི་འབད་བ་ཅིན་ཏེ་རྒྱབ་སྐྱོར་འབད་ནི་ཟེར་རུང་ཁོང་ར་གི་ཕམ་འདི་ལུ་ཏེ་ཁོང་དང་འཁྲིལ་འཁྲིལ་བའི་གི་སྦྱོང་བརྡར་དང་འདི་ཚུ་ག་ནི་ཡང་གནམ་མེད་ས་མེད་སྦོམ་སྦེ་ཐོབ་ཐོབ་ཅིག་མེད། ཏེ་ད་རེས་ནད་ཡམས་ཀྱི་དུས་ཚོད་ཁར་ལུ་ཁོང་ཁྱིམ་ནང་ར་སྡོད་སྦེ་དཔེ་ཆ་ལྟ་དགོཔ་སྦེ་འབདཝ་ད་ལུ་ཐབས་ལམ་འདི་ཚུ་ཁོང་ལུ་སློབ་སྟོན་གྱི་མཁོ་ཆས་འདི་ཚུ་ག་དེ་སྦེ་སྟོན་ཏེ་ཡོད་ལགས། ཨ་ནི་ཅིག་ལགས། མ་པ་ཨ་ནི་སྦེ་ཐུགས་བདེན་ལགས། མ་པ་ང་བཅས་ཨ་ནི་དྲག་ཚོགས་ནང་འབད་བ་ཅིན་ཨ་ནི་སྦེ་ཨིན་ལགས། ད་ཁོང་ཨ་ནི་ད་ལྟོ་ཚུན་ཚོད་ཁོང་ད་ཨ་ནི་སྦེ་ར་ད་ནད་ཡམས་འདི་གིས་སྦེ་ཁྱིམ་ནང་ལུས་འབདཝ་ད་ལུ་ཨ་ལུ་ཚུ་ཁོང་ཧེ་མ་འབད་བ་ཅིན་ཏེ་ཕར་སློབ་གྲྭ་ནང་སྡོད་པའི་སྐབས་སུ་འབད་བ་ཅིན་ཏེ་ཁོང་ཨ་རྟག་ར་ཁོང་ར་གི་རེ་གུ་ལར་རུ་ཊིན་སྨོ་ལགས། ཨ་ནི་ཚུ་རེ་གུ་ལར་རུ་ཊིན་འབད་ནི་དེ་གིས་ཨ་ནེམ་ཅིག་དཀའ་ངལ་མེད་དེ་སྨོ་ལགས། དེ་འབདཝ་ད་ད་ལྟོ་ནད་ཡམས་འདི་གིས་སྦེ་ད་ཁོང་ར་ད་ཨ་ལུ་ཁོང་དབང་པོ་སྐྱོན་ཅན་འབད་ནི་དེ་གིས་ད་དཔེ་བཟུམ་ཅིག་འབད་བ་ཅིན་ཨོ་ཊི་ཛམ་ལོ་ཨིན་ཊེ་ལེག་ཅུ་ཨལ་ཌི་སེ་བི་ལི་ཊི་ཚུ་ཡོད་པ་ལགས། ཨ་ནི་ཚུ་འདི་ཁོང་འདི་ད་ཁོང་ཨ་རྟག་ར་རེ་གུ་ལར་གྱི་ལཱ་འདི་ར་འབད་དེ་སྦེ་ཏེ་ཁྱིམ་ནང་ལྷོདཔ་ད་ལུ་ད་རུང་ཁོང་གིས་ལཱ་ག་ནི་ལཱ་ག་ཅི་ཡང་འབད་མ་ཚུགས་པར་ཏེ་ཁོང་ཨ་ནི་སྡོད་པའི་བར་ན་ར་དེ་ལས་ཁོང་ར་གི་ཙིགཔ་ཟ་ནི་ཡོད་པ་ལུ་ཨ་ནི་སྦེ་ད་ཁོང་ཁྲོ་ལང་ཨ་ནི་འབད་བའི་སྒང་ལས་ཁོང་པེ་རེནཊས་ཚུ་ལས་དཀའཝ་སྤྱད། ཨ་ནི་འབདཝ་ད་ལུ་ཏེ་ད་ང་བཅས་དྲག་ཚོགས་ཁ་ཐུག་ལས་འབད་བ་ཅིན་ཁོང་ལུ་ད་དང་ཞིང་ནད་ཡམས་ཐོན་པའི་སྐབས་ལུ་ང་བཅས་ཀྱིས་ཁོང་ལུ་སི་པེ་ཤལ་མུབ་མེནཊ་ཀཱཌ་ཟེར་ཅིག་བྱིན་པས་ལགས། ཁོང་ཨ་ལུ་ད་ཕྱི་ཁར་རོགས་པེ་རེནཊས་ཕམ་དང་གཅིག་ཁར་འབད་རུང་ར་ཡང་ཁོང་ར་གི་སྤུན་ཆ་ག་གཅིག་ཁར་འབད་རུང་ར་ཁོང་ནང་ན་ཁྱིམ་ནང་ན་ཨོམ་མེད་ནི་གི་དོན་ལས་སྦེ་ཁོང་ཨ་ནི་ཕྱི་ཁ་ལས་ཕར་ཐོན་འགྱོ་ནི་ཨ་ནི་འགྱོ་ཆོག་པའི་གི་ཨ་ནི་སི་པེ་ཤལ་མུབ་མེནཊ་ཀཱཌ་འདི་ཨ་ནི་སྦེ་བྱིན་ཟེར་ཞུ་དོ་ལགས། ལགས། ད་ད་རེས་ནད་ཡམས་ཀྱི་གནས་སྟངས་ནང་ལུ་འབད་བ་ཅིན་ཧེ་མ་འདི་འབད་བ་ཅིན་འདི་ཞབས་ཏོག་ག་ཅི་བཟུམ་ཅིག་འབད་རུང་ཐབས་དང་གནས་སྐབས་འདི་ཚུ་སྒྲིག་སྟེ་གིས་སྦེ་བྱིན་ཚུགས་པས་ལགས། ད་རེས་ནད་ཡམས་ཀྱི་གནས་སྟངས་ནང་འབདཝ་ད་ལུ་ཏེ་ནཱ་ལས་ཁོ་གིས་གསུང་དོ་བཟུམ་སྦེ་ད་རེས་ཁོང་ར་ཁྱིམ་ནང་སྡོད་སྦེ་འབདཝ་ལས་ཏེ་ཁོང་ལ་ལུ་ཅིག་ཁོང་ར་གིས་ཧ་མ་གོ་ཕམ་དང་གཅིག་ཁར་འབྲེལ་བ་འཐབ་མ་ཚུགས་པར་འབད་བའི་སྒང་ལས་ནཱ་བུ་ག་ར་ཏེ་ཁོང་ཆ་ཁྱབ་ལུ་དབང་པོ་སྐྱོན་ཅན་ཚུ་ལུ་ཏེ་ཞབས་ཏོག་བྱིན་མི་མས་པ་ལགས། མཉམ་འབྲེལ་གྱི་ཕྱག་ལཱ་འདི་ཚུ་མཛད་སྦེ་ག་དེ་སྦེ་ར་འབད་དོ་གོ་ལགས་ད་རེས་ནང་། ལགས་སོ་ལགས། འདི་མ་ཞུ་བའི་ཧེ་མ་ད་ཅི་ང་ད་ཅི་གི་འཕྲོ་མཐུད་སྦེ་ཅིག་ཞུ་བ་ཅིན་ལགས། ང་བཅས་ཁ་ཐུག་ལས་ཞབས་ཏོག་ད་ལྟོ་ཚུན་ཚོད་ཕུལ་བཞིན་དུ་ཡོད་ལགས། ལགས། ཏེ་ཡོད་པའི་ནང་ལས་ང་བཅས་ཁ་ཐུག་ལས་ཏེ་རྫོང་ཁག་ལྔ་ནང་ལུ་ང་བཅས་ཁ་ཐུག་ལས་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ འདི་ཡང་ཏེ་ང་བཅས་འཇར་མན་རྒྱལ་ཁབ་དང་ཏེ་ཨིན་ཌི་ཡ་རྒྱལ་ཁབ་གཉིས་ང་བཅས་གསུམ་རུབ་སྟེ་གིས་སྦེ་མཉམ་འབྲེལ་གྱི་ཐོག་ལས་གིས་སྦེ་ང་བཅས་ཀྱིས་ད་ལས་འགུལ་འདི་ཏེ་རྫོང་ཁག་ལྔ་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་ལགས། ལགས། འདི་ཡང་ད་གསར་སྤང་ཆུ་ཁ་དར་དཀར་ན་བཀྲ་ཤིས་སྒང་སྤུ་ན་ཁ་ལགས། ང་བཅས་ཁ་ཐུག་ལས་ཏེ་ད་ཞབས་ཏོག་འདི་ཏེ་ཕུལ་དོ་ཟེར་ཞུ་ནི་ལགས། ལགས། འདི་ཡང་ཏེ་ག་བཟུམ་ཅིག་ཕུལ་དོ་ཟེར་བ་ཅིན་ང་བཅས་ཁ་ཐུག་ལས་ད་ཨ་ལོ་གཅེས་སྐྱོང་གི་ལས་འབད་དེ་ལས་སློབ་གྲྭ་ནང་གི་ལས་འབད་དེ་ལས་གསོ་གཡོག་ལས་རོགསཔ་འདི་ཚུ་ལུ་ང་བཅས་ཁ་ཐུག་ལས་ད་དབང་པོ་སྐྱོན་ཅན་གྱི་ཨ་ལོ་ཆ་ཁྱབ་ལུ་ལགས། ཏེ་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་འདུག་ག། དེ་དང་གཅིག་ཁར་ལུ་ཁོང་ར་གི་ད་མི་སྡེ་འབྲེལ་གཏུགས་ཟེར་སླབ་པས་ལགས། ཨིན་ཀུ་ལུ་ཤཱན་ཟེར་སླབ་མས་པ་ལགས། ཏེ་དབང་པོ་སྐྱོན་ཅན་མེན་མི་གི་ཨ་ལོ་དང་གཅིག་ཁར་ཏེ་འབྲེལ་བ་ག་དེ་སྦེ་འཐབ་ནི་ཨིན་ན་འདི་ཚུ་ག་ར་ང་བཅས་ཁ་ཐུག་ལས་ཁོང་འདི་ཚུ་ལུ་ད་དེ་སྦེ་ད་རྒྱབ་སྐྱོར་བྱིན་དོ་ཟེར་དེ་སྦེ་ཞུ་ནི་ལགས། དེ་དང་གཅིག་ཁར་ལུ་ཏེ་ང་བཅས་ཁ་ཐུག་ལས་ཏེ་དབང་པོ་སྐྱོན་ཅན་གྱི་ཨ་ལོ་དང་ཕམ་ཆ་ཁྱབ་ལུ་དེ་ལས་ཁོང་ལུ་ད་ཝོ་ཀེ་ཤ་ནཱལ་ཊེ་ནིང་ཟེར་སླབ་མས་པ་ལགས། ད་ཨ་ནི་སྦྱོང་བརྡར་འདི་ཚུ་ང་བཅས་ཁ་ཐུག་ལས་བྱིན་དོ་ཟེར་ཞུ་ནི་ལགས། དཔྱེ་སྦེ་ཞུ་བ་ཅིན་ཏེ་ང་བཅས་ཁ་ཐུག་ལས་ག་བཟུམ་ཅིག་བྱིནམ་སྨོ་ཟེར་བ་ཅིན་ལགས། ཚེམ་རྐྱབ་ནི་གི་ལགས། ལགས། ཏེ་ཁོང་ཁོ་ར་ཚེམ་རྐྱབ་དེ་ལས་ཁོང་ཁོ་ར་རང་འདྲོག་རང་འདྲོག་སྦེ་ལམ་ལང་ཚུགས་པའི་གི་ཏེ་དེ་སྦེ་གནས་སྟངས་ལུ་ང་བཅས་ཁ་ཐུག་ལས་དེ་སྦེ་བཟོ་དོ་ཟེར་ཞུ་དོ་ལགས། དེ་དང་གཅིག་ཁར་ལུ་ང་བཅས་ཁ་ཐུག་ལས་ཁོང་ཁོ་ར་ད་སེལཕ་ཧེལཔ་གུ་རུབ་ཟེར་ཡོད་པ་ལགས། ལགས། ཕམ་དེ་ལས་དབང་པོ་སྐྱོན་ཅན་གྱི་ཨ་ལོ་ཆ་ཁྱབ་ལུ་དེ་ལས་ཁོང་ཁོ་ར་གིས་ད་ཚོད་བསྲེ་འདི་ཚུ་བཙུགས་དེ་ལུ་ལགས། ཚོད་བསྲེ་འདི་ཚུ་གཞན་ཁ་ལས་ཕར་བཙོང་སྟེ་དེ་སྦེ་ཏེ་ཁོང་ཁོ་ར་ལམ་སྦེ་ཏེ་བཟོ་ཚུགས་པའི་གི་ཏེ་དམིགས་ཡུལ་ངོ་མ་འདི་ཨིན་ཟེར་ཞུ་ནི་ལགས། ཏེ་ནཱ་གི་དྲི་བ་འདི་ཏེ་ད་ནི་ཞུ་རོགས་ཅིག་འབད་བ་ཅིན་ལགས། ཏེ་ང་བཅས་ཁ་ཐུག་ལས་ད་ནད་ཡམས་ད་འདི་ཏེ་འོང་སྟེ་གིས་སྦེ་ཏེ་གནམ་མེད་ས་མེད་དཀའ་ངལ་བྱུང་ཡི་ཟེར་ཞུ་ནི་ལགས། ལགས། ཏེ་དཀའ་ངལ་འདི་ཡང་ཏེ་ག་བཟུམ་ཅིག་བྱུང་ཡི་ཟེར་བ་ཅིན་ང་བཅས་ཁ་ཐུག་ལས་དཀའ་ངལ་འདི་ཡང་ག་བཟུམ་ཅིག་བྱུང་ཡི་ཟེར་བ་ཅིན་ཏེ་ང་བཅས་ཨ་ལོ་ཆ་ཁྱབ་ལུ་ད་དཀའ་ངལ་སྦོམ་སྦེ་ར་ཏེ་ཕོག་ཅི་ཟེར་དེ་སྦེ་ཞུ་ནི་ལགས། ལགས། ཏེ་ག་དེ་སྦེ་ཟེར་བ་ཅིན་ལགས། ཏེ་ནད་ཡམས་འདི་འོང་སྟེ་གིས་སྦེ་ཏེ་ང་བཅས་ཏེ་ཡར་ལྟེ་བ་འདི་ཏེ་སྒོ་བསྡམ་དགོཔ་སྦེ་ཏེ་འབདཝ་ད་ལུ་ད་ཨ་ལོ་ཆ་ཁྱབ་ཕར་ཁྱིམ་ནང་འགྱོཝ་ད་ལུ་ཁོང་ཁོ་ར་གི་ནད་ལྟར་བཞིན་དུ་གི་ལགས། ཨིང་སྐད་ནང་འབད་བ་ཅིན་ད་སི་ཀེ་ཌུལ་ཟེར་སླབ་མས་པ་ལགས། ལགས། དྲོ་པ་ལོངམ་ཅིག་ཁོང་ཕྱི་རུ་མ་ཉལཝ་ཚུན་ཚོད་ཀྱི་བར་ན་ལུ་ག་ཅི་ར་འབད་དགོཔ་ཨིན་ན་ང་བཅས་ལགས། ཁ་ཐུག་ལས་ཡར་ལྟེ་བ་ནང་ལུ་ཏེ་མ་བཏུབ་བཏུབ་སྦེ་ཁོང་ལུ་བསྟན་དོ་ཟེར་ཞུ་ནི་ལགས། ལགས། ད་ཨ་ནི་སྦེ་འབདཝ་ད་ལུ་ཁོང་ཁོ་ར་ཁྱིམ་ནང་སྡོད་པའི་སྒང་ལས་ཏེ་ཁོང་འབད་ནི་བཅའ་ནི་ག་ཅི་ཡང་མེད་པ་ལགས། ལགས། ཏེ་ཁོང་ཁོ་ར་ད་ཨོམ་ནད་འདི་གིས་སྦེ་ཏེ་འབད་བཞག་འདི་ཚུ་ད་འདྲ་མ་འདྲཝ་བསྟན། ལགས། ཏེ་ཨ་ནི་སྦེ་འབད་སྦེ་ཏེ་ཕམ་འདི་ཚུ་ལུ་ཏེ་དཀའ་ངལ་སྦོམ་སྦེ་ར་དེ་སྦེ་བྱུངམ་མས་ཟེར་ཞུ་ནི་ལགས། ལགས། འདི་དང་གཅིག་ཁར་ལུ་ཏེ་ང་བཅས་ཕམ་ང་བཅས་ཨ་ལོ་ཆ་ཁྱབ་ཀྱི་ལགས། ཨ་ལོ་ཆ་ཁྱབ་འདི་ལུ་ད་ཐེངས་ཐེངས་ར་ན་སྟེ་སྡོདཔ་མས་པ་ལགས། ད་ན་སྟེ་སྡོད་པའི་གི་སྒང་ལུ་ཁོང་ཁོ་ར་ད་སྨན་ཁང་ནང་ལུ་ག་དེ་སྦེ་འགྱོ་ཚུགས་ག་ཟེར། ཏེ་སྨན་ཁང་ནང་འགྱོ་མ་ཚུགས་པ་ཅིན་ཏེ་ཕར་ཁོ་ར་གི་ད་ཁྱིམ་ནང་ལུ་ད་སྨན་འདི་ཚུ་ག་དེ་སྦེ་བཀལ་ནི་ཨིན་ན། ད་ཨ་ནི་འདི་ཚུ་གི་ང་བཅས་ར་དཀའ་ངལ་སྦོམ་སྦེ་ར་འདི་དེ་སྦེ་ཐོན་ཡི་ཟེར་ཞུ་ནི་ལགས། ལགས། འདི་དང་གཅིག་ཁར་ལུ་ཏེ་ང་བཅས་ཁ་ད་སྨན་ཁང་ནང་འགྱོ་སྟེ་ར་འབད་རུང་ང་བཅས་ར་ཨ་ལོ་འདི་ད་ཨ་ཙི་ཙི་དབང་པོ་སྐྱོན་ཅན་མེན་མི་དང་ཨ་ལོ་གཅིག་ཁར་ད་མ་འདྲ་ནི་འདི་གིས་ལགས། ལགས། ཏེ་ནད་ཡམས་ཀྱི་ཏེ་བཀག་ཐབས་ཀྱི་སྨོ་ལགས། ཏེ་ལགས། ཁ་རས་བཙུགས་ནི་དེ་ལས་ལགཔ་འཁྱུ་ནི་འདི་ཚུ་ང་བཅས་ཨ་ལོ་གིས་མི་ཤེས་པས་པ་ལགས། ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ག་དེ་སྦེ་ཤེས་ཚུགས་ག་ཟེར་བའི་གི་ད་དཀའ་ངལ་སྦོམ་སྦེ་ཏེ་ལགས། དེ་སྦེ་བྱུང་ཡི་ཟེར་དེ་སྦེ་ཞུ་ནི་ལགས། ལགས། འདི་དང་གཅིག་ཁར་ལུ་ཏེ་ང་བཅས་ཁ་ཐུག་ལས་དབང་པོ་སྐྱོན་ཅན་གྱི་ད་ཉིནམ་ཡོད་པ་ལགས། རྒྱལ་སྤྱིའི་དབང་པོ་སྐྱོན་ཅན་གྱི་ཉིནམ་ལགས། ལགས། ཨིང་སྐད་ནང་འབད་བ་ཅིན་ཨིན་ཊར་ནེ་ཤ་ནཱལ་ཌེསི་འདི་ཚུ་ང་བཅས་ཀྱི་ཁ་ཐུག་ལས་ད་བརྩི་སྲུང་ཞུ་སྟེ་གིས་སྦེ་དེ་སྦེ་འབད་དོ་པ་ལགས། ད་ཨ་ནི་སྦེ་འབདཝ་ད་ལུ་ད་ནད་ཡམས་ཀྱིས་སྦེ་ང་བཅས་མི་འཛོམས་དང་འཛོམས་འབད་མ་ཆོགཔ་སྦེ་འབད་ནི་འདི་གིས་ཏེ་རྒྱལ་སྤྱི་གི་དབང་པོ་སྐྱོན་ཅན་གྱི་ཉིནམ་འདི་ཚུ་ཡང་ཏེ་ང་བཅས་ཁ་ཐུག་ལུ་བརྩི་སྲུང་ལགས། དེ་སྦེ་ཏེ་ཞུ་མ་ཚུགས་ཟེར་དེ་སྦེ་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ལུ་ང་བཅས་ཁ་ཐུག་ལས་ལགས། ཏེ་ང་བཅས་ཀྱི་ད་ལས་འགུལ་འདི་ཚུ་ལགས། ད་ལེ་ཤ་ཡོད་པས་ལགས། འབད་དགོཔ་ལགས། བཅའ་དགོཔ་འདི་ཚུ་ལགས། ཏེ་ལས་འགུལ་འདི་ཚུ་འདི་ང་བཅས་ཁ་ཐུག་ལས་ད་རྫོང་ཁག་སོ་སོ་ནང་ལུ་འབད་དགོཔ་སྦེ་འབདཝ་ད་ལུ་ཏེ་ལས་འགུལ་འདི་ཚུ་ཡང་ང་བཅས་ཁ་ཐུག་ལས་ཏེ་འབད་མ་ཚུགས་ཟེར་ཞུ་ནི་ལགས། ལགས། ཏེ་ལས་འགུལ་འབད་མ་ཚུགསཔ་ད་ར་ང་བཅས་ཁ་ཐུག་ལས་ཏེ་ཡིག་ཚང་སོ་སོ་ནང་ལུ་ཏེ་སྙན་ཞུ་ལགས། ད་ལགས། ལས་འགུལ་འདི་ཚུ་གི་ད་རི་པོར་ཊིང་འདི་ཚུ་ང་བཅས་ཀྱིས་ད་དུས་ཚོད་ཁར་ཏེ་བྱིན་མ་ཚུགས་ཟེར་དེ་སྦེ་ཞུ་ནི་ལགས། ལགས། ཏེ་འདི་དང་གཅིག་ཁར་ལུ་ང་བཅས་ཁ་ཐུག་ལས་ད་ནད་ཡམས་འོང་ཞིནམ་ལས་ཏེ་ང་བཅས་ཀྱིས་ད་ཆ་རོགས་ད་འོང་ཞིནམ་ལས་ད་མི་སྡེ་ལས་ཚོགས་ལགས་སོ་སོ་ནང་མི་སྡེ་ལས་ཚོགས་སོ་སོ་གི་མི་སྡེ་ལས་ཚོགས་དང་གཅིག་ཁར་ལུ་ང་བཅས་ཀྱིས་ད་འབྲེལ་བ་འདི་ཚུ་འཐབ་སྟེ་ང་བཅས་ཁ་ཐུག་ལས་ད་ཕམ་དེ་ལས་ལས་འབད་དེ་ལས་གསོ་བའི་གི་ལས་རོགསཔ་དེ་ལས་གཞུང་ནང་ལུ་ཕྱག་ཞུ་མི་ཆ་ཁྱབ་ལགས། ལགས། ད་དབང་པོ་སྐྱོན་ཅན་གྱི་ད་ཨ་ལོ་དང་གཅིག་ཁར་ལུ་དེ་སྦེ་འབྲེལ་བ་འཐབ་དགོ་ཟེར། ཏེ་ཨ་ལོ་དེ་སྦེ་ འབྲེལ་བ་འཐབ་དགོ་ཟེར། དེ་ལས་དབང་པོ་སྐྱོན་ཅན་གྱི་ཕམ་འདི་ཚུ་ལུ་ང་བཅས་ཁ་ཐུག་ལས་ད་སྦྱོང་བརྡར་འདི་ཚུ་ད་མ་བཏུབ་བཏུབ་སྦེ་ར་དེ་སྦེ་བྱིན་ཏེ་ར་ཡོད་ཟེར་དེ་སྦེ་ཞུ་ནི་ལགས། ལགས། ད་ལས་རིམ་འགོ་དཔོན་གྱིས་ཨ་ནི་ནཱ་གི་ཚོགས་པ་ཅིག་སྦེ་སྨོ་ལགས། དབང་པོ་སྐྱོན་ཅན་གྱི་ཚོགས་པ་ཅིག་སྦེ་འབད་བའི་སྒང་ལས་ད་ཚུན་ཚོད་བར་ན་ང་བཅས་མི་སྡེ་ནང་ལུ་ད་ཅི་གསུང་ཡང་གསུངས་ཏེ་སྨོ་ལགས། དབང་པོ་སྐྱོན་ཅན་གྱི་ཨ་ལུ་ཚུ་འདི་ཡོདཔ་ཅིག་མི་སྡེ་ནང་འབད་རུང་མི་ཚུ་གི་ཁ་ཐུག་ལས་དམའ་ཕབ་རྐྱབ་བརྙས་བཅོས་འབད་དེ་ཨ་ནི་བཟུམ་ཐོནམ་མས་ཟེར། དེ་ཨ་ནི་བཟུམ་སྦེ་གནད་དོན་རེ་ཐོན་སྦེ་འབདཝ་ད་ལུ་ནཱ་ཚོགས་པའི་ཁ་ཐུག་ལས་རྒྱབ་སྐྱོར་འདི་ཚུ་ག་དེ་སྦེ་གནང་དོ་གོ་ལགས། ལ་ལུ་ཅིག་གིས་ཏེ་ཁྲིམས་སར་བཀལ་ས་ལས་བཀལ། ལ་ལུ་ཅིག་གིས་ཏེ་རོགས་འབྲེལ་ཡོད་ཀྱི་དབང་འཛིན་འབད་རུང་ཏེ་ཡར་ཁྲིམས་ཀྱི་ཞབས་ཏོག་ལེན་ས་འབད་རུང་ཏེ་དེ་ཚུ་བཀལ་ས་གི་ས་གོ་ལོ་རྒྱུས་ཚུ་ཡང་གོཝ་མས་པ་ལགས། ད་ཨ་ནི་འབདཝ་ད་ལུ་ནཱ་ཚོགས་པའི་ཁ་ཐུག་ལས་འདི་ཚུ་ག་དེ་སྦེ་རྒྱབ་སྐྱོར་མཛད་དོ་གོ་ལགས། ལགས་ལགས། ད་གཙོ་བོ་གཙོ་བོ་ར་ང་བཅས་ར་གིས་ད་དམའ་ཕབ་རྐྱབ་ཨ་ནི་འབད་མི་འདི་ད་མ་ཤེས་མ་མཐོང་པར་སྦེ་སྦེ་ཨ་ནི་སྦེ་འགྱོ་འགྱོཝ་བཟུམ་ཅིག་ང་གིས་ཨ་ནི་སྦེ་ཚོར་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་སྤྱིར་བཏང་གི་ང་བཅས་ཨིང་སྐད་ནང་ལུ་Disability Equality Training ཟེར་མི་ཅིག་ཡོད་ལགས། ད་ང་བཅས་ཀྱི་དབང་པོ་སྐྱོན་ཅན་སྡེ་ཚན་ཅིག་ང་བཅས་ར་དབང་པོ་སྐྱོན་ཅན་ཟེརཝ་ད་དབང་པོ་སྐྱོན་ཅན་དབྱེ་བ་ཧམ་པ་མ་འདྲཝ་ལེ་ཤ་འདུག་པ་ལགས། ལགས། སོ་ཨ་ནི་འབདཝ་ད་ལུ་ང་བཅས་མིག་ཏོ་མ་མཐོང་མི་རྣམ་ཅོ་མ་གོ་མི་དེ་དང་ཅོག་འཐདཔ་སྦེ་ལམ་འགྱོ་མ་ཚུགས་མི་དེ་ལས་ད་སེམས་ཀྱི་ཨ་ནི་རིག་པ་ལུ་སྐྱོན་ཡོད་མི་ཏེ་ང་བཅས་དབང་པོ་སྐྱོན་ཅན་ཧམ་པ་མ་འདྲཝ་ལེ་ཤ་ཡོད་མི་ཚུ་ང་བཅས་ག་ར་གཅིག་ཁར་བསྡོམས་ཞིནམ་ལས་ལགས། ཏེ་ང་བཅས་ཀྱིས་ད་དབང་པོ་སྐྱོན་ཅན་གྱི་འབད་བ་ཅིན་ད་དཀའ་ངལ་ཨ་ནི་བཟུམ་ཅིག་ཏེ་ནཱ་ལས་རྒྱབ་སྐྱོར་ཨ་ནི་བཟུམ་ཅིག་དགོ་ཟེར་ང་བཅས་ཀྱིས་ཧེ་མ་ར་ཕར་ཨ་ནི་མི་སྡེ་ནང་ལུ་གོ་བརྡ་ཡི་ལས་རིམ་འདི་ཚུ། འོང་ལགས། གོ་བརྡ་གི་ལས་རིམ་ཚུ་སྤེལ་དོ་ཟེར་ཞུ་ནི་ལགས། ལགས། དཔེ་འབད་བ་ཅིན་ད་དང་ཞག་ང་བཅས་ད་ཀོ་བིཌ་19་ཐོན་པའི་ནམ་དུས་ལུ་ཏེ་ང་བཅས་ཀྱི་མི་སྡེ་ནང་ལུ་ག་དེམ་ཅིག་སྦེ་ང་བཅས་དབང་པོ་སྐྱོན་ཅན་ཅིག་ཏེ་ཟུར་བཞག་ལྟེ་བ་ནང་ལུ་སྡོད་དགོཔ་འདྲཝ་ཅིག་འབད་བ་ཅིན་ཏེ་དབང་པོ་སྐྱོན་ཅན་ནང་ལུ་རྒྱབ་སྐྱོར་འབད་མི་ག་དེ་སྦེ་ཐོན་ག་ཟེར་ང་བཅས་ཀྱིས་དོགས་པ་ཟ་སྟེ་གིས་སྦེ་དེ་ལས་ལགས། ཏེ་གདོང་ལེན་པ་ཟེར་སྨོ་ལགས། ཕྲོནཊ་ལའིན་ནར་དང་ལགས། གཅིག་ཁར་ཏེ་ང་བཅས་ཀྱིས་འབྲེལ་བ་འཐབ། ཏེ་ཁོང་ལུ་ཏེ་ང་བཅས་ཀྱིས་ད་ཁོང་ཡང་ཏེ་མ་པ་ལས་རིམ་བརྩམ་མ་བརྩམ་ཅིག་སྦེ་བཞུགས་ཏེ་འདུག་ལགས། ཨིན་རུང་ང་བཅས་ཀྱིས་ལགས། ཁོང་དང་གཅིག་ཁར་འབྲེལ་བ་འཐབ་ཞིནམ་ལས་ཏེ་དབང་པོ་སྐྱོན་ཅན་ག་དེམ་ཅིག་སྦེ་དབང་པོ་སྐྱོན་ཅན་འདི་ཟུར་བཞག་ལྟེ་བ་ནང་ལུ་སྡོད་དགོ་པ་ཅིན་ཏེ་གདོང་ལེན་པ་གི་ཁ་ཐུག་ལས་རྒྱབ་སྐྱོར་ག་དེ་སྦེ་འབད་དགོཔ་ཨིན་ན། ཏེ་ལགས། དབང་པོ་སྐྱོན་ཅན་གྱི་ཁ་ཐུག་ལས་ཏེ་ག་དེ་སྦེ་འབད་དགོཔ་ཨིན་ན་འདི་ཚུ་ང་བཅས་ཀྱིས་ཁ་གསལ་སྦེ་ཏེ་ཨ་ནི་སྦེ་གོ་བ་བརྡ་སྤྲོད་སྤེལ་ག་ནི་ཡོད་ཟེར་ཞུ་ནི་ལགས། ལགས། ཅིག་ནཱ་དྲག་སུ་སྦེ་འབདཝ་ད་ལུ་དེ་བཟུམ་གྱི་གནད་དོན་རེ་ཐོན་རོགས་ལུ་བརྙས་བཅོས་འབད་མི་རེ་ཐོན་སྦེ་འབད་བ་ཅིན་ཏེ་ཁྱོད་ལུ་བརྙས་བཅོས་འབད་དགོ་པའི་སྐོར་ལས་ཏེ་ཁོང་སློབ་ཕྲུག་ཚུ་ལུ་ཏེ་ལམ་སྟོན་རེ་བྱིན་དོ། ད་ང་བཅས་ཡང་ད་དྲག་སུ་ལྟེ་བ་ནང་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཁོང་ལུ་ཨ་ནི་ད་ཨེག་ཊི་བི་ཊི་ལེ་ཤ་ར་བྱིན་ནི་པ་ལགས། འབད་བ་ཅིན་ད་ཝོ་ཀེ་ཤ་ནཱལ་གྱི་འབད་བ་ཅིན་ཊེ་ལ་རིང་ཚེམ་གྱི་ལགས། འཐུ་ནི་ཚེམ་དྲུབ་འཐུ་ནི་གི་ལགས། དེ་ལས་པ་ཏྲ་བརྐོ་ནི་གི་དེ་ལས་ལགས། ལྷ་བྲིས་བཏང་ནི་གི་ལགས། ཨ་ནི་ཚུ་འབདཝ་ད་ལུ་ཨ་ནི་འདི་ང་བཅས་ཁོང་གི་ཨ་ནི་ཝོ་ཀེ་ཤ་ནཱལ་གྱི་ཊེ་ནིང་ཨིན་ལགས། ལགས། ཨ་ནི་གི་དེ་ལས་ཨ་ནི་ཨམ་ཅིག་འདི་ཝོ་ཀེ་ཤ་ནཱལ་གྱི་དེ་ལས་ཨ་ནཱ་ལས་ང་བཅས་ཀྱིས་ཁོང་ལུ་ཀའུན་སི་ལིང་ཡང་བྱིན་དོ་ལགས། ལགས། ཨེ་བི་རི་ཕ་རའི་ཌེ་ང་བཅས་ཨ་ལུ་ཚུ་ག་ར་གཅིག་ཁར་རོགས་ཧ་གོ་མི་ཅིག་དང་ལགས། ཧ་གོ་མི་ཚུ་ག་ར་གཅིག་ཁར་སྤུངས་ཏེ་ཨ་ནི་སྦེ་ད་ང་བཅས་ཀི་ལཱསི་ཨེ་བི་རི་ཕ་རའི་ཌེ་ཁོང་ལུ་ང་བཅས་ཀྱིས་ཀའུན་སི་ལིང་ཅིག་འབད་དོ་ཟེར་ལགས། ཏེ་ད་རེས་ཀྱི་གྲོས་བསྡུར་གྱི་ལས་རིམ་འདི་གཙོ་བོ་ར་ད་དམིགས་དོན་ག་ཅི་གུ་གཞི་བཞག་སྟེ་གིས་སྦེ་ཕུལ་ཡི་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་དབང་པོ་ལུ་ཐོ་ཕོག་མི་འདི་ཚུ་ལུ་ཏེ་ཧེ་མ་བཟུམ་ཅིག་འབད་བ་ཅིན་གཞུང་ཞབས་ཀྱི་སྐུ་དང་འབྲེལ་བ་ལས་བརྟེན་ཏེ་གིས་སྦེ་གསོ་བ་དང་ཤེས་རིག་གི་ཞབས་ཏོག་འདི་ཚུ་རིན་མེད་སྦེ་སྟོང་པ་སྦེ་གནང་སྟེ་སྦེ་ཡོད་རུང་ཏེ་ཁོང་ལེན་མི་ཆ་ཁྱབ་ཀྱིས་ཞབས་ཏོག་སྤྱོད་མི་ཆ་ཁྱབ་ཀྱིས་ལེན་སའི་ས་གོ་མ་ཐོབ་པར་ལམ་མ་ཐོབ་པར་དེ་སྦེ་ར་ལུས་སོ་ནུག་ཟེར་ཞུ་ནི་ལགས། ད་རེས་རྒྱལ་ཁབ་གནམ་དྭངས་པའི་གི་དུས་ཚོད་ཁར་ཧེ་མ་ཏེ་ཁོང་གཞུང་ཞབས་ཀྱི་ཁ་ཐུག་ལས་སྦེ་དམིགས་བསལ་ཁོང་ཆ་ཁྱབ་ལུ་ཞབས་ཏོག་བྱིན་ནིའི་དོན་ལས་གཞུང་གི་ལས་སྡེ་འདི་ཚུ་ཡང་བཙུགས། དེ་གི་ནང་དོན་ཉིད་ལས་གཞུང་སྨན་ལས་ཚོགས་འདི་ཚུ་བཙུགས། དེ་ལས་ཁོང་ཆ་ཁྱབ་ལུ་ཤེས་ཡོན་དང་སྦྱོང་བརྡར་འདི་ཚུ་བྱིན་ནིའི་དོན་ལས་དེ་ལས་སྦྱོང་བརྡར་སྤེལ་ཁང་འདི་ཚུ་ཡང་གཞི་བཙུགས་འབད་འབདཝ་ད་ལུ་ད་རེས་འདི་མཐུན་རྐྱེན་ལས་བཅད་རུང་ཡང་འདྲ་ག་ཅི་གི་ཐད་ལས་འབད་རུང་ཁོང་ཆ་ཁྱབ་ཀྱི་མི་ཚེ་གནས་སྟངས་བསྒྱུར་བཅོས་འབད་ཚུགས་པའི་གི་ས་གོ་ནང་ལྷོད་དེ་ཡོད་ཟེར་བའི་གི་གནད་དོན་གྱི་ཐོག་ལུ་ད་རེས་གྲོས་བསྡུར་འདི་དེ་ཅིག་སྦེ་མཇུག་བསྡུ་ཡི། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ། ད་རེས་ནཱ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། བཀའ་དྲིན་ཆེ།